སྐུ་གཟུགས་བཟང་པོ། གནམ་ལོ་སྤྱི་ལོ་1997གི་དུས་ཚོད་འདི་ནང་ལུ་ང་ར་ཕར་གཡང་སྤྱི་ཕུག་སློབ་གྲྭ་ནང་ལུ་སློབ་རིམ་བདུན་པ་ནང་ལུ་ཆོས་བལྟ་སྦེ་སྡོད་པའི་གི་དུས་ཚོད་འདི་ནང་ལུ་ཏེ་ང་ཡང་ཏེ་ཞབས་ཁྲ་འཐེན་མི་གཞན་འདི་ཚུ་དང་གཅིག་ཁར་ལུ་ཏེ་གཅིག་ཁར་འབྲེལ་བ་འཐབ། དེ་ལས་བཅའ་མར་གཏོགས་སྦེ་ཨ་ནི་བཟུམ་གྱི་གོ་སྐབས་ཐོབ་མི་འདི་ཏེ་གཙོ་བོ་གཙོ་བོ་ར་ཏེ་ཨའུ་ཨ་སྟག་བདེ་ཆེན་རྡོ་རྗེ་ཟེར་མི་ཅིག་ཡོད་ལགས། ཁོ་གིས་ངེ་གི་སློབ་གྲྭ་ནང་ལུ་འོང་སྦེ་ང་སློབ་རིམ་བདུན་པ་ནང་ལུ་ཆོས་བལྟ་སྡོད་པའི་གི་དུས་ཚོད་འདི་ནང་ལུ་ཁོ་ཕར་འོང་སྦེ་ཏེ་ང་ལུ་ཏེ་ཞབས་ཁྲ་ཅིག་འཐེན་དགོ་པས། ཏེ་ཁོ་གིས་ང་ལུ་ཏེ་ཨ་ནི་བཟུམ་གྱི་ཏེ་གོ་སྐབས་ཅིག་ང་ལུ་གནང་ཡི་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་ཏེ་ཞབས་ཁྲ་འཐེན་ནི་རྐྱངམ་ཅིག་མེན་པར་ཏེ་ཞབས་ཁྲ་འདི་དུས་དང་པོ་ལས་ར་ང་ར་ར་ཨེ་ལི་མེན་ཊ་རི་སི་ཀུལ་ལགས། པ་རའི་མ་རི་སི་ཀུལ་ནང་ལས་ར་གནམ་མེད་ས་མེད་སྤྲོ་བ་ཡོད་ནི་འདི་གིས་ཏེ་ཞབས་ཁྲ་འདི་ནང་ལུ་ཡང་ཏེ་བཅའ་མར་གཏོགས་ནི་གི་གོ་སྐབས་སྦོམ་ར་ང་ར་གིས་ལེན་ཚུགསཔ་ཅིག་ཟེར་ཞུ་གེ་ལགས། ཏེ་མ་པ་ཞབས་ཁྲ་འཐེན་ནི་འདི་ད་ང་སློབ་རིམ་ལྔ་པ་ལས་འགོ་བཙུགས་ཏེ་གི་ཞབས་ཁྲ་འཐེན་ནི་གི་འདི་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་གེ་ལགས། ཏེ་སློབ་རིམ་ལྔ་པ་ལས་འགོ་བཙུགས་ཏེ་གི་དེ་ལས་སློབ་རིམ་དྲུག་པ་ནང་ལྷོད་པའི་སྒང་ལས་ཏེ་ང་བཅས་ར་གི་རྫོང་ཁག་ནང་ཚན་ནང་གི་ཏེ་བཅའ་མར་གཏོགས་ཏེ་གི་གཅིག་གིས་གཅིག་ལུ་འགྲན་བསྡུར་འབད་ནི་གི་གཞུང་སྒྲ་འབོད་སྒྲ་རིག་གསར་ག་ར་འགྲན་བསྡུར་འབད་བའི་གི་དུས་ཚོད་ལུ་ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྦོམ་སྦེ་གནང་མི་གི་དུས་ཚོད་འདི་ནང་ལུ་ང་གིས་ཟི་ལུ་ཁ་སློབ་གྲྭ་ཆུང་བ་ནང་ལས་སྦེ་བཅའ་མར་གཏོགས་ཏེ་གི་རྒྱལ་ཁ་མང་རབས་ཅིག་ར་ཐོབ་སྟེ་སྡོད་ཡི་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་གཡང་སྤྱི་ཕུག་སློབ་གྲྭ་ནང་ལུ་ལྷོད་པའི་གི་དུས་ཚོད་འདི་ནང་ལུ་ཡང་དོ་རུང་ང་ལུ་གོ་སྐབས་ཐེབས་སྦེ་ར་མངམ་སྦེ་ར་ཐོབ་སྟེ་གི་སྦེ་ཏེ་ད་ལྟོ་ཡང་ཨ་ནེམ་ཅིག་སྦེ་ཏེ་ང་ལུ་ཞབས་ཁྲ་འཐེན་ནི་གི་གོ་སྐབས་ད་ལྟོ་ཡང་ཐོབ་སྟེ་ར་ཡོད། ད་ད་ལྟོ་འབད་བའི་སྒང་ལས་ཏེ་སྨོ་ཞབས་ཁྲ་འཐེན་མི་འདི་ཚུ་ག་ར་འཁྲིག་སྟེ་འབད་རུང་གནམ་མེད་ས་མེད་ལེགས་ཤོམ་ཅིག་གུ་ལས་དེ་ལས་རྒྱབ་སྐྱོར་འབད་མི་ཚུ་འབད་རུང་ག་ར་མ་བཏུབ་བཏུབ་སྦེ་འོང་སྟེ་གི་སྡོད་པའི་གི་དུས་ཚོད་འདི་དང་ད་ཧེ་མ་ང་བཅས་དུས་དང་ཕུ་གནམ་ལོ་སྨོ་ན་1997ནང་ལས་འགོ་བཙུགས་པའི་གི་དུས་ཚོད་འདི་ནང་ལུ་མ་དང་ཕུ་ལས་ར་མི་འདྲ་ཟེར་ཞུ་གེ་ལགས། ཏེ་ང་བཅས་ང་བཅས་ར་ཨར་ཊིསཊ་ཨིན་ཟེར་ང་བཅས་ང་བཅས་ར་ང་བཅས་ལུ་ལྕོགས་གྲུབ་ཨ་ནེམ་ཅིག་ཡོད། ང་བཅས་ལུ་ཨ་ནེམ་ཅིག་གི་ད་གོ་སྐབས་ཅིག་དགོ་པས་ཟེར་རང་གིས་འཚོལ་ཏེ་རང་གིས་ད་ཨ་ནེམ་ཅིག་མི་སེར་འདི་ཚུ་ལུ་ཨ་ནེམ་ཅིག་གོ་སྐབས་ཏེ་ད་ལྟོ་ཡང་དེ་སྦེ་ཐོབ་སྟེ་ཡོད། ཧེ་མ་ཡང་དེ་བ་ལྷགཔ་སྦེ་འབད་ནི་གི་གནམ་མེད་ས་མེད་རེ་བ་སྦོམ་བསྐྱེད་དེ་གི་ཏེ་ཨ་ནེ་སྦེ་ཕུལ་བའི་དུས་ཚོད་འདི་ནང་ལུ་ཡང་ཏེ་ང་ར་གི་ཁ་ཐུག་ལས་འབད་དེ་འབད་རུང་མ་བཏུབ་བཏུབ་སྦེ་ཕྱག་ཞུ་སྟེ་མ་བཏུབ་བཏུབ་སྦེ་ཏེ་ང་ལུ་ཡང་གོ་སྐབས་གནང་ཡི། ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཡང་ཏེ་དེ་སྒང་ལུ་འདི་འདི་ཚུ་ག་ར་རྫོང་ཁག་མ་དངུལ་ཨ་ནི་རྫོང་ཁག་གོང་འཕེལ་ལྷན་ཚོགས་ཀྱི་ལགས། ཨ་ནི་འདི་ཚུ་གིས་སྦེ་མཛད་གནངམ་ད་ལུ་ཏེ་རང་ཡང་འདི་ནང་ལུ་དེ་སྦེ་སྡོད་པ་མི་བཏུབ་པས་ཟེར་མནོ་སྟེ་གི་སྦེ་ད་མ་འོངས་པའི་གི་ན་གཞོན as a artist སྨོ་ལགས། Youth artist ལགས། ཨ་ནེམ་ཅིག་སྦེ་སྡོད་པའི་ཊའིམ་ནང་ལས་ར་གཞུང་སྒྲ་འབོད་སྒྲ་རིག་གསར་འདི་གནམ་མེད་ས་མེད་རང་གིས་ཤེསཔ་རང་གིས་ལྷབ་སྟེ་གི་མ་ཤེསཔ་རང་གིས་སློབ་དཔོན་བསྟེན། མ་པ་ང་ར་གི་སློབ་དཔོན་མཁས་མཆོག་ཨ་ཞང་རྡོ་པེ་ཨམ་འཕྲིན་ལས་དེ་ལས་ཨམ་ཉིམ་ཆུ་པདྨ་ག་ར་ལས་ལྷབ་ཅི་ཟེར་ཞུ་གེ་ལགས། གཞུང་སྒྲ་འབོད་སྒྲ་རིག་གསར་འདི་དང་གཅིག་ཁར་ལུ་གཅིག་མཁས་མཆོག་ང་ར་གི་ཨ་པ་ཨིན་ཟེར་ཞུ་གེ་ལགས། ང་ར་ཨ་པ་གིས་མ་བཏུབ་བཏུབ་སྦེ་ད་ཞབས་ཁྲ་གཞུང་སྒྲ་འབད་གཞུང་སྒྲ་སྨོ་ལགས། ཚེ་འདས་ཚོགས་པའི་ཚུ་ལུ་འབད་རུང་དེ་ལས་ག་ཅི་ར་འབད་དེ་འབད་རུང་ཁོ་གིས་ཤེས་ནི་འདི་གིས་ད་ང་ར་ལུ་འདི་གནམ་མེད་ས་མེད་སྟབས་བདེ། ཏེ་ང་ར་གིས་ད་ཞབས་ཁྲ་འཐེན་ས་དང་ཞབས་ཁྲ་གི་གཞི་བཞག་ས་གི་ད་དཔེ་ལྟ་ས་གི་མི་ཅིག་ང་ར་གི་ཨ་པ་ཨིན་ཟེར་ཞུ་གེ་ལགས། དེ་འབད་ནི་འདི་གིས་ཏེ་ད་ལྟོ་ང་ཨ་ནེམ་ཅིག་གི་གོ་སྐབས་ནང་ལུ་ཡོད། ཨ་ནེམ་ཅིག་ས་གོ་ནང་ལུ་ཡོད་མི་འདི་གནམ་མེད་ས་མེད་ག་ར་གི་ལྕོགས་གྲུབ་དང་ག་ར་གི་མཉམ་འབྲེལ་གྱི་ཐོག་ལས་སྦེ་ཨ་ནེམ་ཅིག་མཛད་གནང་ནི་འདི་གིས་ཏེ་གནམ་མེད་ས་མེད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ། ད་ལས་ཕར་འབད་རུང་སེམས་ཁ་ལུ་དྲནམ་དྲན་ས་ར་སྡོད་འོང་ཟེར་ཞུ་གེ་ལགས། བཀའ་དྲིན་ཆེ།